འཛམ་གླིང་མཁས་གྲུབ་ཀུན་གྱི་གཙུག་རྒྱན་དུ། འཁོར་ལོའི་མཚོན་པའི་ཞབས་ཟུང་རྒྱུད་མཁས་པ། ཕྱོགས་ལས་རྣམ་པར་རྒྱལ་བའི་པཎྜི་ཏ། ངག་དབང་ནོར་བུའི་ཞབས་ལ་གུས་ཕྱག་འཚལ་ཟེར། ད་སྐབས་སུ་བབ་པ་ང་བཅས་ར་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་དེ་ཏེ་མདང་ཞག་ཅིག་ལས་འགོ་བཙུགས་བཞག་པའི་བར་ན་ལས་དེ་ལས་མཚམས་ཡུན་རིངམོ་སྦེ་ར་ལུས་སོ་ལགས། ཏེ་དེ་ལས་བརྟེན་ཏེ་གིས་སྦེ་དེ་ནང་བཅའ་མར་གཏོགས་མི་གི་ད་ང་བཅས་ར་མཆེད་གྲོགས་འདི་ཚུ་གིས་ཏེ་ང་ལུ་ལེ་ཤ་ཅིག་གིས་ར་ཏེ་གསུང་འཕྲིན་གནང་སྟེ་ལགས་པ། ད་ཁྱོད་ཀྱིས་ཏེ་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་དེ་ཅིག་སྦེ་བཞག་པས་ན་ཟེར། ད་མི་ཤེས་བོ་ཟེར། ཏེ་མ་པ་ང་མདང་ཞག་ལས་ཞུ་ཡི་ལགས། བར་ན་ལས་མཚམས་ཨ་ཙི་ཡུན་རིངམོ་སྦེ་ལུས་ནི་ཨིན་པས་ཟེར། ཏེ་བཞག་ནི་འདི་མི་བཞག་མཇུག་བསྡུ་འོང་ཟེར་ཞུ་ཡི། ཏེ་ཨིན་རུང་ཏེ་ལ་ལུ་ཅིག་ད་ཐུགས་འཚབ་ད་བཏང་ནི་མིན་ནུག་ཟེར། ཏེ་ད་གནམ་མེད་ས་མེད་ཏེ་ཡུདཔ་ཅིག་ཧ་ལམ་དགོངསམ་ཁྲེལ་སུ་ཅིག་འབད་དོ་འོང་ནི་མས་ལགས། ད་ཏེ་ཨ་ནི་ཨིན་ཅི་མིན་ཅི་ཏེ་དུས་ཚོད་ཨ་ནེམ་ཅིག་ནང་མཇུག་བསྡུ་དགོ་ཟེར་མེད་སྨོ་ལགས། སྒྲུབ་པ་སྒྲུབ་ཆེན་འབད་བ་ཅིན་འབདན་ཏེ་ད་ང་བཅས་ར་ཡར་ས་ལམ་ལས་འགོ་བཙུགས་ཏེ་གིས་སྦེ་ཏེ་ཨ་ནི་གི་ཚེ་དངོས་གྲུབ་བླང་བ་ཨིན་ཟེར་ཏེ་ཞག་གྲངས་ཀྱིས་འགྱོ་དགོ་པས། ཏེ་ང་བཅས་ཀྱི་ཨ་ནི་ཆོས་བཤད་ལས་རིམ་འདི་ཏེ་ད་དུས་ཚོད་དང་འཁྲིལ་ཏེ་སྦེ་མདང་ཞག་ལས་ང་གིས་ཞུ་ཡི་ལགས། ཏེ་དུས་ཚོད་ཡོདཔ་ད་ཡོདཔ་ད་སྦེ་ཕུལ་གེ་ཟེར། ཏེ་ལྟ་བུ་ན་བུ་ང་ཡང་མི་ཁོམ་པས་ཟེར། ཏེ་ཨིན་རུང་ཡང་ཏེ་ད་ཨ་ཙི་ཙི་མ་པ་ཁག་མིན་ནུག། ཏེ་བར་ན་ལུ་ཡུན་རིངམོ་སྒང་ལས་ཏེ་ད་དེ་ཅིག་སྦེ་ཏེ་ཡུདཔ་ཅིག་ཏེ་ད་གྲོལ་ཡལཝ་འདྲས་མནོ་སྟེ་ཐུགས་ཚ་གྱང་བཞེས་དོ་མས། ཐུགས་ཚ་གྱང་མ་བཞེས་ལགས། ཏེ་ནཱ་ལས་ཕར་མཇུག་བསྡུ་ཚུགསཔ་སྦེ་ར་ཕུལ་འོང་ཟེར་ཞུ་ནི། ད་སྐབས་སུ་བབ་པ་ད་ལོ་རྒྱུས་ར་རུ་གནམ་མེད་ས་མེད་མང་མི་དགོ་པས། ད་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད། ཏེ་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད་འདི་ནང་ལུ་ད་ང་བཅས་ར་སྤྱིར་བཏང་གི་འབད་བ་ཅིན་ལེའུ་བདུན་འདུག་ལགས། ད་ལེའུ་དང་པོ་ལུ་རྒྱ་གར་གྱི་སྐབས་ཨིན་པས། ལེའུ་ཏེ་གཉིས་པ་ལུ་ཏེ་འབྲས་བུ་གི་ཐེག་པ་ཟེར་གསང་སྔགས་ཀྱི་བསྟན་པ་ཇི་ལྟར་དར་ཡི་གི་ཚུལ་ཅིག་འདུག་ལགས། དེ་ལས་ལེའུ་གསུམ་པ་ནང་ལུ་འབད་བ་ཅིན་མེན་ལེའུ་གསུམ་པ་ནང་ལུ་འབད་བ་ཅིན་ཏེ་ག་ཅི་ལོ། ད་ང་གིས་ད་རུང་ས་བཅད་འདི་ར་གོང་འོག་དཀྲུགས་དོ་སྨ་རེ། ལེའུ་དང་པོ་ལུ་རྒྱ་གར་གྱི་སྐབས། ལེའུ་གཉིས་པ་ལུ་ལི་ཡུལ་དང་རྒྱ་ནག་ལུ་དམ་པའི་གི་ཆོས་ག་དེ་སྦེ་དར་ཡི་ག་གི་སྐབས། ལེའུ་གསུམ་པ་ལུ་ཏེ་འབྲས་བུ་གི་བསྟན་པ་ཟེར་གསང་སྔགས་ཀྱི་བསྟན་པ་ག་དེ་སྦེ་དར་ཡི་ག་གི་སྐབས། དེ་ལས་ལེའུ་བཞི་པ་ལུ་ག་ཅི་ལོ། དེ་ལས་ཨ་ནི་མས་ལགས། ལེའུ་བཞི་པ་ལུ་འབད་བ་ཅིན་ཏེ་རྒྱ་གར་གྱི་པཎ་གྲུབ་ད་པཎྜི་ཏ་དང་གྲུབ་ཐོབ་འདི་ཚུ་གི་ད་དེ་ནང་ཆ་མཉམ་འདི་ག་ལས་འོང་ནི། ད་གྲུབ་ཐོབ་80བཟུམ་ཅིག་འབད་བ་ཅིན་ཏེ་གྲུབ་ཐོབ་84འདུག་སྨོ་ལགས། ཕོ་80ཐམ་པ་དང་མོ་བཞི། ད་དེ་ཚུ་གི་རྣམ་ཐར་སོ་སོ་སྦེ་ཡོད་ལགས། ད་ནཱ་འདི་ཏེ་ང་བཅས་ར་ཏེ་ཆོས་འབྱུང་ཟེར་ག་ལས་ཏེ་མདོར་བསྡུས་རེ་གི་འདི་མི་འཐོན་པ་ལགས། ཏེ་དེ་ལས་ལེའུ་ལྔ་པ་འབད་བ་ཅིན་ཏེ་ཡར་བོད་ལུ་ཏེ་སངས་རྒྱས་ཀྱི་བསྟན་པ་སྔ་དར་དང་ཕྱི་དར་ཟེར་གཉིས་ཡོད་པའི་གི་ནང་ལས་བསྟན་པ་སྔ་དར་གྱི་སྐབས་ཨིན་པས་ལགས། དེ་ལས་ལེའུ་དྲུག་པ་འདི་འབད་བ་ཅིན་བསྟན་པ་ཕྱི་དར་གྱི་སྐབས་ཨིན་པས་ལགས། ཕྱི་དར་ཟེར་བ་ལས་ཏེ་ང་བཅས་ར་གསར་མ་འདི་ཚུ་གི་སྐབས་ཨིན་ལགས། ད་ཨ་ནི་སྦེ་འབད། དེ་ལས་ད་ལེའུ་བདུན་པ་ནང་ཏེ་ལྷོད་པའི་སྒང་ལས་དེ་ལས་ཏེ་ནཱ་ལས་མར་ང་བཅས་ར་གི་ཏེ་ད་སྔགས་ཀྱི་ཚུལ་ཡར་བོད་ལུ་ག་དེ་སྦེ་དར་ཡི་ག། ཏེ་དེ་ནང་ལུ་ད་ཨ་ནི་འདི་ཚུ་ཏེ་སྤྱིར་བཏང་གི་ལེའུ་བདུན་ནང་ལུ་སྦེ་དེ་སྦེ་འདུག་ཟེར་ཞུ་གེ་ལགས། ད་ཨ་ནི་ལེའུ་བདུན་ཡོད་པའི་གི་ནང་ལས་ད་སྐབས་སུ་བབ་པ་ད་ལྟོ་ང་བཅས་ར་རྒྱ་གར་གྱི་སྐབས་ཨིན་པས་ལགས། ཏེ་རྒྱ་གར་གྱི་སྐབས་འདི་ནང་ལུ་ཏེ་སྟོན་པ་འཇིག་རྟེན་དུ་བྱོན་ཚུལ། བསྟན་པའི་གི་སྒྲོམ་བུ་བཅས་ཚུལ། མཁན་པོ་ཇི་ལྟར་བྱོན་ཚུལ། བསྟན་པའི་གི་གཏད་རབས། ཐེག་པ་ཇི་ལྟར་དར་ཚུལ་ད་ཨ་ནི་སྦེ་འདུག་པ་ལགས། ད་ཨ་ནི་ཡོད་པའི་གི་ནང་ལས་ཏེ་ད་ང་བཅས་ར་སྟོན་པ་འཇིག་རྟེན་དུ་བྱོན་ཚུལ་བཤད་ཚར་ཡི་ལགས། དེ་ལས་བསྟན་པའི་གི་སྒྲོམ་བུ་བཅས་ཚུལ་བཤད་ཚར་ཡི་ལགས། ད་དེ་ལས་བསྟན་པའི་གི་སྒྲོམ་བུ་ཟེར་བ་ཅིན་ཏེ་ད་སངས་རྒྱས་བྱོན་ཏེ་ཆོས་གསུངས་མི་གི་ལོ་རྒྱུས་ཨིན་སྨ་རེ་ལགས། ད་གསུམ་པ་འདི་དེ་ལས་ཏེ་མཁན་པོ། ད་སྟོན་པ་བཅོམ་ལྡན་འདས་ཁོ་ར་སྐུ་མྱ་ངན་ལས་འདས་ཚར་ཡི་པ་ཏེ་སྨོ་ཤིག། ད་སྐུ་མྱ་ངན་ལས་འདས་ཚར་ཡི་གི་རྗེས་སུ་ལུ་ད་ཁོ་གི་བརྒྱུད་འཛིན་མཁན་པོ་འདི་ཚུ་ག་དེ་སྦེ་བྱུང་ཡི་ག་ཟེར། ད་ཨ་ནི་གི་ཏེ་ལོ་རྒྱུས་ནཱ་ལས་མར་བཤད་ནི་ཨིན་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ཏེ་ད་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད་ཁོ་རའི་གི་ནང་ལུ་འབད་བ་ཅིན། གསུམ་པ་དེས་གཅེས་སྤྲས་སུ་མཛད་པའི་མཁན་པོ་ཇི་ལྟར་བྱོན་པ་ཆེ་ལོང་ཙམ་འཆད་པ་ལ་ཟེར། ད་ཨ་ནི་ད་དེ་ནང་ལས་མར་ཏེ་ས་བཅད་གསུམ་པ། ཏེ་རྒྱ་གར་གྱི་ནང་ཚན་ལུ་ས་བཅད་གསུམ་པ། ད་དང་པོ་སྟོན་པ་འཇིག་རྟེན་དུ་བྱོན། གཉིས་པ་བསྟན་པའི་གི་སྒྲོམ་བུ་བཅས། ད་ཨ་ནི་བསྟན་པ་འདི་འཛིན་པའི་གི་གང་ཟག་ཏེ་མཁན་པོ་ཏེ་ནཱ་ལས་མར་ག་དེ་སྦེ་བྱོན་ཡི་ག་ཟེར་གྱི་ལོ་རྒྱུས་དེ་རྒྱས་ཤིང་རྒྱས་པ་སྦེ་འདི་མེན་གསུངས་མས། ཆེ་ལོང་ཙམ་ཟེར་ཏེ་མདོར་བསྡུས་སྦེ་ཏེ་བཤད་གེ་ཟེར། ད་ཨ་ནི་བཤད་པའི་གི་ནང་གསེས་ལུ་ཡང་ཏེ་སྡུད་པ་པོའི་སྡུད་ཚུལ་དང་བསྟན་པའི་གཏད་རབས། ཐེག་ཆེན་ཇི་ལྟར་རྒྱས་པའི་ཚུལ་ཁོ་ར་ནང་གསེས་ཀྱི་གསུམ་འདུག་ལགས། ད་སྡུད་པ་པོ་ཟེར་མི་འདི་བཀའ་བསྡུ་བ་ཏེ་སྟོན་པ་བཅོམ་ལྡན་འདས་མྱ་ངན་ལས་འདས་ཚར་བའི་རྗེས་སུ་ལུ་བཀའ་བསྡུ་ག་དེ་སྦེ་མཛད་ཅི་ག། ད་ཨ་ནི་བཀའ་བསྡུ་མཛད་དགོ་པས་པ། ད་ཨ་ནི་བཀའ་བསྡུ་མཛད་པ་གི་ལོ་རྒྱུས་མས། དེ་ལས་བཀའ་བསྡུ་འདི་མཛད་ཚར་བའི་རྗེས་སུ་ལུ་དེ་ལས་བསྟན་པའི་གི་གཏད་རབས་བདུན་ཟེར་ཏེ་ནཱ་ལས་མར་གོ་རིམ་སྦེ་ཐོན་འོང་ལགས། སྟོན་པ་གིས་འོད་སྲུང་ལུ། འོད་སྲུང་གིས་ཀུན་དགའ་བོ། ད་ ཨ་ནཱ་མར་རིམ་པ་བཞིན་དུ་སྦེ་བསྟན་པའི་གི་གཏད་རབས་བདུན་ཡོད། དེ་ལས་ང་བཅས་ར་ཡོངས་གྲགས་ཀྱི་ད་རེས་ང་བཅས་ནཱ་ཏེ་ད་འབྲུག་རྒྱལ་ཁབ་བོད་ཀྱི་རྒྱལ་ཁབ་ད་ཨ་ནི་འདི་ཚུ་ནང་ལུ་ཏེ་ཐེག་ཆེན་གྱི་ཆོས་ཨིན། ཏེ་ད་ཡུལ་འདི་ཨ་ནི་ཚུ་ཨིན་པས། རྒྱ་ནག་ཀོ་རི་ཡ་ཇ་པཱན་བོད་དེ་ལས་ལི་ཡུལ། ད་ཨ་ནི་འདི་ཚུ་ནང་ལུ་ཧེ་མ་ཏེ་ང་བཅས་ར་ཏེ་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་འབྲུག་རྒྱལ་ཁབ་ཏེ་ཐེག་ཆེན་གྱི་བསྟན་པ་དར་བའི་ཡུལ་ཨིན་ལགས། ད་དེའི་ནང་དེ་ཉིད་ལས་ཐེག་ཆེན་ནང་ལུ་ཡང་ཏེ་མདོ་དང་སྔགས་ཟེར་གཉིས་ཕྱེ་བ་ཅིན་ཏེ་རུང་རྒྱ་ནག་དང་དེ་ལས་ཀོ་རི་ཡ་ཇ་པཱན་འདི་ཚུ་ནང་ལུ་མདོ་ཡི་གི་བསྟན་པ་འདི་དར་ནུག་པ་ལགས། སྨོ་ཤིག། དེ་ལས་སྔགས་ཀྱི་བསྟན་པ་འདི་འབད་བ་ཅིན་ཏེ་ཧེ་མ་རྒྱ་གར་ནང་ལུ་ཏེ་ང་བཅས་ར་ནུབ་ཕྱོགས་ཨོ་རྒྱན་གྱི་ཡུལ་རྒྱ་གར་འཕགས་པའི་གི་ཡུལ་ལས་སྦེ་དེ་ལས་བྱང་ཤམ་བྷ་ལ་དེ་ལས་སྦེ་ཏེ་ང་བཅས་ར་བོད་གངས་ཅན་གྱི་ལྗོངས་ལུ་ཏེ་ད་དར་ཏེ་གི་སྦེ་ཏེ་ད་བོད་གངས་ཅན་གྱི་ལྗོངས་ལས་སྦེ་འབད་ཞིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་གསང་སྔགས་ཀྱི་བསྟན་པ་འདི་ཡོངས་སུ་དར། ཏེ་བལ་ཡུལ་ལུ་འདི་ཏེ་ད་གསང་སྔགས་ཀྱི་བསྟན་པ་ཏེ་ཧེ་མ་གནམ་མེད་ས་མེད་དར་ཞིང་རྒྱས་ནུག། ད་ཏེ་མར་ལི་ཡུལ་དང་བལ་ཡུལ་འདི་སོ་སོ་སྦེ་བཤད་དེ་ཐོན་འོང་ལགས། ད་ཨ་ནི་སྦེ་འབདཝ་ད་ལུ་བྱུང་རིམ་འབད་བ་ཅིན་ཨ་ནི་སྦེ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཐེག་ཆེན་ཇི་ལྟར་རྒྱས་པའི་གི་ཚུལ་ཟེར་ད་ཨ་ནི་གསུམ་འདུག་པ་སྨོ། ད་ཨ་ནི་གི་ནང་ལས་ཏེ་དང་པོ་ད་ལྟོ་ནཱ་ལས་མར་གྱི་འདི་ཏེ་ང་བཅས་ར་ཏེ་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་འདས་ཚར་གྱི་རྗེས་སུ་ལུ་དེ་ལས་ང་བཅས་ར་བཀའ་བསྡུ་ཟེར་སངས་རྒྱས་ཀྱི་ཆོས་ག་ཅི་ཟེར་མི་འདི་གསུངས་ཡི་ག། ད་མ་པ་ཏེ་ལུང་གི་ཆོས་མདོ་སྡེ་སྣོད་གསུམ་ཟེར་འདུལ་བ་མདོ་སྡེ་མངོན་པ། རྟོགས་པའི་གི་ཆོས་བསླབ་པ་གསུམ་ཟེར་ཨིན་པས། ཏེ་རྟོགས་པའི་གི་ཆོས་འདི་ང་བཅས་ར་ཕར་ཁ་ལས་བཤད་ནི་མེན་པས་པ། སྒོམ་ཉམས་ལེན་གྱི་ཐོག་ལས་རང་གི་རྒྱུད་ལུ་ཉམས་རྟོགས་སྐྱེ་ནི་ཨིན་པས། ད་གཙོ་བོ་འདི་རྟོགས་པའི་གི་ཆོས་འདི་སྐྱེ་བ་དང་བཅས་པ་ལུ་རྟོགས་པའི་གི་ཆོས་འདི་ག་ཅི་ལས་བརྟེན་ཏེ་སྐྱེ་དགོ་པས་ཟེར་བ་ཅིན་ཏེ་ལུང་གི་ཆོས་ལུ་བརྟེན་དགོ་པས་ལགས། ད་ཨ་ནི་ལུང་འདི་ཏེ་སྟོན་པ་བཅོམ་ལྡན་འདས་ཁོ་རའི་གི་ཞལ་ནས་མར་གསུངས་བཞག་པ་འདི་ཏེ་ལུང་སྡེ་སྣོད་གསུམ་འདི་ཨིན་པས། ད་ཨ་ནི་ལུང་ཨ་ནི་གཉིས་ལུ་ཏེ་ལུང་རྟོགས་ཀྱི་བསྟན་པ་ཟེར། ད་ཨ་ནི་གཉིས་འདི་ཚང་པ་ཅིན་ཏེ་སངས་རྒྱས་ཀྱི་བསྟན་པ་ཡོདཔ་སྦེ་བརྩིཝ་མས། ཏེ་དེ་གཉིས་མ་ཚང་པ་ཅིན་ཡང་ན་ལུང་སྡེ་སྣོད་གསུམ་གྱི་འཆད་ཉན་མེད། ཡང་ན་རྟོགས་པ་བསླབ་པ་གསུམ་གྱི་ཉམས་ལེན་མེདཔ་འདྲཝ་ཅིག་འབད་བ་ཅིན་དེ་ལས་ཏེ་ང་བཅས་ར་སངས་རྒྱས་ཀྱི་བསྟན་པ་མཚན་ཉིད་ཚང་བ་སྦེ་མི་བརྩི་ལགས། སངས་རྒྱས་ཀྱི་བསྟན་པ་ཟེར་མི་འདི་ཏེ་ཕྱི་གི་ལྷ་ཁང་དེ་ནང་ལུ་སྐུ་གནམ་མེད་ས་མེད་འདྲ་མིན་འདྲ་མིན་སྦེ་བཞེངས། ཏེ་ཨ་ནི་སྦེ་ཡོད་མི་ཅིག་ལུ་སངས་རྒྱས་ཀྱི་བསྟན་པ་ཟེར་མི་བརྩི་བས། དེ་ཚུ་སངས་རྒྱས་ཀྱི་བསྟན་པའི་གི་གཞི་ཨིན་མས་ལགས། བསྟན་པ་གནས་ས། བསྟན་པ་ངོ་མ་འདི་ཏེ་ག་ཅི་སྨོ། སྟོན་པའི་དམ་ཆོས་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་དོ། ཟེར་ཨ་ནི་རྣམ་པ་གཉིས་འདི་ཚང་དགོ་ཟེར་མས། ཏེ་དེ་རྣམ་པ་གཉིས་འདི་ཏེ་ག་དེ་སྦེ་ཚང་དགོཔ་སྨོ་ཟེར་བ་ཅིན་ཏེ་དེ་འཛིན་བྱེད་པ་སྨྲ་བཅས་དང་། སྒྲུབ་པ་བྱེད་པ་ཁོ་ན་ཟེར་བའི་སྐབས་སུ་ལུ་དེ་ལས་ང་བཅས་ར་ལུང་སྡེ་སྣོད་གསུམ་གྱི་བཤད་པ་འཛིན་པའི་གི་བཤད་པའི་གི་གྲྭ། རྟོགས་པ་བསླབ་པ་གསུམ་པའི་ཉམས་ལེན་གནང་མི་གི་སྒྲུབ་པའི་གི་སྡེ་འདི་ཚུ་ཏེ་བཤད་སྒྲུབ་ཀྱི་ཆོས་སྡེ་གཉིས་ལུ་རག་ལས་པས་ཟེར་མས་པ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ལོ་རྒྱུས་སླབ་པ་ཅིན་ཕར་ལེ་ཤ་ཡར་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ནཱ་ལས་མར་གྱི་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་ད་ལྟོ་ཤོག་ལས་ཏེ་གནམ་མེད་ས་མེད་ཅིག་མར་འགྱོ་མ་ཚུགས་ལགས། ཏེ་ཀི་ཏབ་ཅིག་འདུག། ད་ཨ་ནི་འབདཝ་ད་ལུ་དུས་ཅི་ལོ་གཅིག་འགོར་ནི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ད་ཚུར་བསྡུ་སྟེ་གི་བཤད་པ་ཅིན་ཏེ་ད་ལྟོ་བཀའ་བསྡུ་ག་དེ་སྦེ་མཛད་ཅི་ག་གི་ཨིན་མས། ད་བཀའ་བསྡུ་མཛད་དགོ་པའི་གི་རྒྱུ་མཚན། བཀའ་བསྡུ་མཛད་དགོ་པའི་རྒྱུ་མཚན་འདི་དང་པོ་ནི་སྟོན་པ་མ་འདས་གོང་ཙམ་དུ་ཤཱ་རིའི་བུ་འཁོར་དགྲ་བཅོམ་པ་80000་ཟེར། ད་ཧེ་མ་ར་ཏེ་ང་བཅས་ར་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་མ་འདས་པའི་གི་ཧེ་མ་ལས་ད་དེ་ཚུ་ཡང་འགོ་ལས་བཤད་ཅི་པ་སྨོ། ད་ཨ་ནི་འབདཝ་ད་ལུ་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་མ་འདས་པའི་གི་ཧེ་མ་ལུ་ཤཱ་རིའི་བུ་འཁོར་དགྲ་བཅོམ་པ་80000། ཏེ་ཤཱ་རིའི་བུ་འདི་ཏེ་མོའུ་འགལ་གྱི་བུ་སྐུ་ལུ་ཏེ་མུ་སྟེགས་འདི་ཚུ་གིས་ཀུན་ཏུ་རྒྱུ་འདི་ཚུ་གིས་གནོད་པ་བྱུང་། ཏེ་མོའུ་འགལ་གྱི་བུ་མ་གཤགསཔ་ལས་ཤཱ་རིའི་བུ་ཏེ་མྱ་ངན་ལས་འདས་ཅི་སྨོ། འདས་ཅི་པ་ཏེ་སྨོ་ཤིག། ད་དེ་ཚུ་ཡང་གོང་ལས་བཤད་ཚར་ནི་གི་ཏེ་ད་ང་བཅས་ར་གཞན་མི་གི་གཏམ་ཡང་ཅིག་ར་ཟེར་ལོག་ཅི་ར་སླབ་སྡོད་པ་ཅིན་ཁུངས་མིན་འདུག་པ། ད་ཨ་ནི་འབད་ནི་འདི་གིས་ད་སྟོན་པ་དེ་ཁར་སྐུ་མྱ་ངན་ལས་མ་འདས། སྟོན་པ་སྐུ་མྱ་ངན་ལས་མ་འདས་ཙམ་གྱི་ཏེ་ཧེ་མ་ལུ་ཏེ་ཤཱ་རིའི་བུ་ཏེ་ད་འཁོར་དགྲ་བཅོམ་པ་ཏེ་ཤཱ་རི་པུ་ཏྲ་ཟེར་སླབ་སྨོ། ད་ཨ་ནི་དགྲ་བཅོམ་པ་800་དང་བཅས་པ་ཁོ་རའི་གི་སློབ་མ། དེ་ལས་མོའུ་འགལ་གྱི་བུ་སྐུ་མྱ་ངན་ལས་འདས་མི་འདི་ཏེ་ང་བཅས་ར་རྐྱེན་ཡང་འགོ་ལས་བཤད་ཅི། ད་ཨ་ནི་ཁོ་རའི་གི་འཁོར་ཏེ་ད་སློབ་མ་དགྲ་བཅོམ་པ་70000་དང་བཅས་པ། ད་སྟོན་པ་མྱ་ངན་ལས་འདས་པའི་གི་སྐབས་སུ་ལུ་སྟོན་པ་དང་གཅིག་ཁར་ལུ་དགྲ་བཅོམ་པ་18000་ཟེར་མ། ཏེ་18000་འབད་བ་ཅིན་ཏེ་18000་མི་ཏེ་སྨོ་ཤིག། ད་ཨ་ནེམ་ཅིག་མྱ་ངན་ལས་འདས་ཚར་ནི་གི་སྦེ་ཚར་ཏེ་གི་སྦེ་ཡར་སོང་འདུག་པ། ཏེ་དེ་ཁར་ལུ་དགྲ་བཅོམ་ག་དེམ་ཅིག་སྐུ་མྱ་ངན་ལས་འདས་ད་ནུག། ཏེ་ཤཱ་རིའི་བུ་དང་གཅིག་ཁར་ལུ་80000་མྱ་ངན་ལས་འདས་ད་ནུག། མ་80000་མེན་ན་80000་ཟེར་བ་ཅིན། ཏེ་མོའུ་འགལ་གྱི་བུ་མྱ་ངན་ལས་འདས་པ་ལུ་དགྲ་བཅོམ་པ་70000་ཨིན་སྨོ་ཤིག། ད་སྟོན་པ་དང་གཅིག་ཁར་ལུ་དགྲ་བཅོམ་པ་18000་ཟེརཝ་ད་ལུ་18000། ད་ཨ་ནི་ཅིག་ཏེ་སྐུ་མྱ་ངན་ལས་འདས་པའི་སྒང་ལས་ད་ཧ་ལམ་ཡུལ་གྱི་དགྲ་བཅོམ་པ་ཏེ་30000་དེ་ཅིག་ཏེ་མྱ་ངན་ལས་འདས་ཚརཝ་མས། ད་ཨ་ནི་སྦེ་འབད་སྒང་ལས་ ཏེ་གཞན་ཡང་ཕལ་ཆེར་གྲོངས་པས་ཟེར། ཏེ་དེ་སྒང་ལས་ཕལ་ཆེར་ཏེ་སྟོན་པ་མྱ་ངན་ལས་འདས་ཚར་གི་ལགས། ད་བདག་ཅག་གི་སྟོན་པ་མ་བཞུགས་པས། ད་ང་བཅས་ར་འཇིག་རྟེན་པའི་གི་དཔེ་གཏམ་ལས་འབད་བ་ཅིན་ཏེ་བྱམོ་མེད་པའི་བྱི་ཅུང་དགུ་རེ་རེ་ཆུ་མེད་པའི་ད་རོ་ལྕགས་ཧྲ་ཧྲ་ཨིན་མས་ཟེར་སླབ་སྦེ་སྦེ་ཏེ་ག་ར་ཐུགས་ངེས་པར་འབྱུང་སྟེ་གི་སྦེ་ཏེ་མྱ་ངན་ལས་འདས་དོ་ཨིན་མས་པ། ད་དེ་ཚུ་དབང་ཐོབ་མི་འདི་ཚུ་མས། དབང་ཐོབ་པའི་གི་དགྲ་བཅོམ་པ་འདི་ཚུ། ད་ཨ་ནི་འབདཝ་ད་ལུ་ཏེ་གཞན་ཡང་ཕལ་ཆེར་གྲོངས་པས། ཚེ་བསྐལ་པ་མང་པོ་ཐུབ་པའི་ལྷ་རྣམས། སྟོན་པའི་གསུང་རབ་ནི་དུད་པ་ཙམ་དུ་གྱུར་ཏེ་ཟེར། ད་ཨ་ནི་འབད་སྒང་ལས་ཏེ་ད་འཇིག་རྟེན་ནང་ལུ་ཏེ་བླ་མ་ལྷ་འདི་ཚུ་གིས་རུང་ལྟ་བུ་ན་བུ་ང་བཅས་ལུ་དཀར་ཕྱོགས་སྐྱོང་བའི་ལྷ་འདི་ཚུ་གིས་འཇིག་རྟེན་འདི་ནང་ལུ་ཏེ་གཟིགས་ཏེ་བཞུགས་པས་ཟེར་མས་པ། ད་ཨ་ནི་འབད་སྒང་ལས་ཏེ་ད་དགྲ་བཅོམ་པ་འདི་ཚུ་རིམ་པ་བཞིན་དུ་ཏེ་ད་ཁྲི་ཁྲི་སྐབས་སུ་སྟོང་ཕྲག་བརྒྱད་ཁྲི་ཁྲི་བདུན་ཁྲི་ཁྲི་གཅིག་ཏེ་སྟོང་ཕྲག་18་རེ་ཏེ་མྱ་ངན་ལས་འདས་འགྱོཝ་ད་ལུ་ཧ་ལས་འོང་མས་ཏེ། ཏེ་ད་རེས་ནངས་པ་ང་བཅས་ར་འཛམ་བུ་གླིང་ནང་ལུ་བླམ་ཅིག་གཤགས་རུང་ག་དེམ་ཅིག་མི་འདི་ཚུ་ཧ་ལསཔ་སྨོ། ཝའི་ད་འབདན་ད་བསྟན་འཛིན་གྱི་སྐྱེས་བུ་དམ་པ་འདི་ཚུ་བྱོན་དོ་སྨ་རེ་ཟེར། ཏེ་དེ་སྒང་སྟོན་པ་བཅོམ་ལྡན་འདས་ཁོ་ར་གིས་དབུ་གཙོས་པའི་གི་དགྲ་བཅོམ་པ་ཏེ་ཁྲི་ཁྲི་སྦེ་ཏེ་སྐུ་མྱ་ངན་ལས་འདས་པའི་སྒང་ལས་དེ་ལས་ཏེ་ཡར་ཏེ་ད་ང་བཅས་ར་ཚེ་བསྐལ་པ་ནས་བསྐལ་པའི་བར་དུ་ཐུབ་པའི་གི་ཡར་ཏེ་ད་སུམ་ཅུ་རྩ་གསུམ་ལ་སོགས་པའི་གི་ཏེ་ང་བཅས་ར་འདོད་ལྷ་རིགས་དྲུག་ཡོདཔ་སྨོ། ད་ཨ་ནི་ཚུ་ནང་ཏེ་གནས་མི་གི་ཏེ་ལྷ་འདི་ཚུ་གིས་ཝའི་ད་འབདན་ཟེར། ཏེ་སྟོན་པ་མྱ་ངན་ལས་འདས་ས་ཡི་ཟེར། ད་སྟོན་པ་མྱ་ངན་ལས་འདས་པ་གིས་མ་ཚད་ཏེ་སྟོན་པའི་གི་འཁོར་དགྲ་བཅོམ་པ་དབང་ཐོབ་མི་འདི་ཚུ་ག་ར་ཏེ་ད་ཨ་ནི་སྦེ་མྱ་ངན་ལས་འདསཔ་ད་ལུ་ད་སངས་རྒྱས་ཀྱི་བསྟན་པ་ཟེར་མི་འདི་དམ་པའི་གི་ཆོས་ཟེར་མི་འདི་ཏེ་ད་མེ་ཤི་ཤི་གི་དུ་པ་བཟུམ་ཅིག་ཨིན་པས་ཟེར། ད་མེ་ཤི་ཤི་དུ་པ་འདི་ཏེ་གོ་ལེ་སྦེ་ཡལཝ་འབད་དེ་པ། ད་ཨ་ནི་བཟུམ་སྦེ་ད་ཡལ་དོ་ཟེར་མས་སྨོ། ད་དེ་ལས་དགེ་སློང་དབང་ཡོད་པ་དག་ཀྱང་མྱ་ངན་ལས་འདས་པས། སྡེ་སྣོད་གསུམ་མི་སྒྲོག་གོ་ཞེས་ཟེར། ཏེ་དེ་ལས་ལྷ་འདི་ཚུ་གིས་ཁ་བཏང་དོ་མས་ཏེ། ཡ་ད་སྟོན་པ་ཁོ་ར་མྱ་ངན་ལས་འདས། ཏེ་སངས་རྒྱས་ཀྱི་བསྟན་པ་འདི་མེ་ཤི་ཤི་གི་དུ་པ་བཟུམ་ཅིག་གུ་ལྷོད། དེ་ལས་སྟོན་པའི་གི་འཁོར་ཏེ་དགྲ་བཅོམ་པ་ཏེ་ད་དབང་ཐོབ་པ་ཚེ་ལ་དབང་ད་ཨ་ནི་འདི་ཚུ་ཡང་ག་ར་ཏེ་མྱ་ངན་ལས་འདས་ཏེ་འགྱོ་ག་ལས་ཏེ་ད་འཇིག་རྟེན་ནང་ལུ་སངས་རྒྱས་ཀྱི་བསྟན་པ་རྣལ་མ་འདི་མེད་པ། ཏེ་སངས་རྒྱས་ཀྱི་གསུང་རབ་སྡེ་སྣོད་གསུམ་ལ་སོགས་པ་བཤད་མི་ག་ཡང་མི་འོང་ནི་མས། མིན་ནུག་ཟེར་གྱི་ད་ཨ་ནི་གི་ཁ་རམ་ཏེ་འོང་མི་ག་ལས་ད་ཨ་ནི་གི་ཆ་བ་སེལ་ནི་གི་ཆེད་དུ་ལུ་ཏེ་ད་རེས་ནངས་པ་འབད་བ་ཅིན་ང་བཅས་ར་མི་སྡེ་ཏེ་ད་བརྡ་བརྒྱུད་འདི་ཚུ་ནང་པ་སོ་ཤལ་མི་ཌི་ཡ་འདི་ཚུ་ནང་པ་ཏེ་ང་བཅས་ར་རུ་མར་ཟེར་འོང་ནི་འདུག་པ་སྨོ། ཅིག་དེ་ལས་མི་འདི་ཚུ་གིས་རེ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 ་སླབ། ད་ཨ་ནི་སྦེ་ཨིན་མས་ཟེར། ད་ཨ་ནི་སྦེ་ཨིན་མས་ཟེར། ཏེ་ད་རེས་ནངས་པ་ཡང་ཡུ་ཀེ་རེན་དང་ཏེ་ར་ཤི་ཡ་གི་དམག་གི་སྐོར་ལས་ཏེ་ད་མི་སྡེ་བརྡ་བརྒྱུད་འདི་ཚུ་ནང་ག་དེ་སྦེ་ཐོན་ཏེ། ད་ཨ་ནི་བཟུམ་མའི་གི་ཏེ་ད་ང་བཅས་ར་ཆ་བ་ཟེར་རུ་མར་ད་ཨ་ནི་འདི་ཚུ་སེལ་ནི་གི་ཆེད་དུ་ལུ་དེ་ལས་ད་སྟོན་པའི་གི་རྒྱལ་ཚབ་འདི་དེ་ལས་ཏེ་ང་བཅས་ར་གནས་བརྟན་འོད་སྲུང་སྨོ། ད་ཨ་ནི་འབདཝ་ད་ལུ་འོད་སྲུང་ཆེན་པོས་དགེ་འདུན་འདུ་བ་ལ་གང་པོ་བསྐོས་ཟེར། ད་ཨ་ནི་འབདཝ་ལས་ཏེ་འོད་སྲུང་ཆེན་པོ་གིས་ཏེ་ད་གནས་བརྟན་དགྲ་བཅོམ་པ་གང་པོ་ལུ་ད་ཡ་ད་ཁྱོད་ཀྱིས་ད་འབདན་ཏེ་སྟོན་པའི་གི་འཁོར་དགེ་འདུན་པ་འདི་ཚུ་ཆ་མཉམ་ཚར་གཅིག་གཅིག་ཁར་བསྡུ་དགོ་པས་ཟེར་ཨིན་མས། ད་ཨ་ནི་སྦེ་ཏེ་ད་དེ་གུ་ལས་འོད་སྲུང་གིས་ག་ཅི་ཨ་ནི་གི་ཏེ་ལྷ་འདི་ཚུ་གིས་ཁ་བཏང་བའི་སྒང་ལས་ད་ཨ་ནི་གི་ཆ་བ་ཏེ་ཁ་ངན་པ་འདི་ཚུ་གྲགས་པ་ངན་པ་འདི་ཚུ་སེལ་ནི་གི་ཆེད་དུ་ལུ་ད་ང་བཅས་ར་སྟོན་པའི་གི་གསུང་རབ་མདོ་སྡེ་སྣོད་གསུམ་ཟེར་མི་འདི་ག་དེ་སྦེ་ཨིན་ན་ཏན་ཏན་ཅིག་བཟོ་ནི་གི་ཆེད་དུ་ཨིན་མས་པ། ད་ཨ་ནི་གི་ཆེད་དུ་ལུ་དེ་ལས་ཏེ་དགེ་འདུན་ཆ་མཉམ་གཅིག་ཁར་ཚོགས་དགོ་པ་ཏེ། ད་ཨ་ནི་ཏེ་ཚོགསཔ་ད་ལུ་ཏེ་ང་བཅས་ར་ག་ར་མོས་མཐུན་གྱི་ཐོག་ལས་ཏེ་ད་ད་རེས་ནངས་པ་འཛམ་བུ་གླིང་ནང་ལུ་སླབ་ནི་འདུག་མེན་ན། ཧེ་མ་ང་བཅས་ད་རེས་ནངས་པ་དམངས་གཙོ་གི་ལྟ་བ་ཟེར་སླབ་མས་སྨོ། ཌེ་མོ་ཀི་རེ་སི། ཨ་ནི་དང་པ་ར་ང་བཅས་ར་ད་རེས་ནངས་པ་ཞིབ་འཚོལ་འབད་མི་ཚུ་གིས་འབདཝ་ད་ལུ་ཞིབ་འཚོལ་འབད་འབད་འབདཝ་ད་ལུ་ཏེ་དང་པ་ར་ཨ་ནི་དམངས་གཙོ་གི་ལྟ་བ་ཟེར་མི་འདི་མང་མོས་ཀྱི་སྤྱི་མཐུན་གྱི་ཐོག་ལས་བྱུང་མི་གི་ལྟ་བ་འདི་ག་ཏེ་ལས་བྱུང་ནུག་གོ་ཟེར་ཏེ་ང་བཅས་བརྟག་ཞིབ་ཅིག་མར་ལས་ཡར་ཞིབ་འཚོལ་འབད་མི་འདི་ཚུ་གིས་ཏེ་ཞིབ་འཚོལ་འབད་དེ་བལྟཝ་ད་ལུ་ཏེ་བདག་ཅག་གི་སྟོན་པའི་གི་སྐབས་ལས་བྱུང་བྱུངམ་ཨིན་པས་ཟེར་མས་པ། བདག་ཅག་གི་སྟོན་པའི་སྐབས་ལས་བྱུང་ཐངས་འདི་ང་བཅས་ར་ཁོ་ར་ཞལ་བཞུགས་པའི་སྐབས་ལས་ར་དགེ་འདུན་གྱི་སྡེ་ནང་ལུ་ཚུལ་ཤིང་འདི་ཚུ་བཙུགས་ཏེ་གི་སྦེ་ཏེ་བཏུབ་ག་མི་བཏུབ་ག་ལཱ་ག་ཅི་འབད་རུང་མི་ཕུད་རྡོག་གཅིག་དང་གཉིས་ཀྱིས་ཐག་མ་བཅད་པ་ཅིན་ད་ཨ་ནི་སྦེ་འབད་ནི་གི་ལམ་ལུགས་འདི་དར་ནུག་ཟེར། ཨ་ནི་སྦེ་འབདཝ་ད་ལུ་ད་རེས་ནངས་པ་ཏེ་ང་བཅས་ར་སའིནསི་དང་ཏེ་ད་ང་བཅས་ར་ནང་པ་འདི་ཚུ་སྤྱི་མཐུན་གྱི་ཐོག་ལས་ཏེ་ལཱ་གཅིག་ཁར་སྒྲིལ་ཏེ་འབད་ཏེ་ཞིབ་འཚོལ་འབད་ཏེ་ཨ་ནི་སྦེ་བལྟ་འབདཝ་ད་ལུ་ད་ཧ་ལམ་ཏེ་ང་བཅས་ར་དམངས་གཙོ་གི་ལྟ་བ་འདི་ཏེ་སྟོན་པ་བཅོམ་ལྡན་འདས་ཀྱི་སྐབས་ལས་ཏེ་བྱུང་བྱུངམ་བཟུམ་ཅིག་སྦེ་ཏེ་ག་ཡི་ར་ཏེ་དེ་གུ་གཞི་བཞག་སྟེ་གི་ཡོངས་གྲགས་འགྱོ་དེས་པ་སྨོ། ད་ཨ་ནི་བཟུམ་སྦེ་ར་ཏེ་འོད་སྲུང་གིས་ཏེ་གང་པོ་ལུ་བཀའ་གནང་སྟེ་གི་སྦེ་ཡ་ད་འབདན་ཁྱོད་ཀྱིས་ད་ཨ་ནི་ཅིག་ཏེ་ལེགས་ཤོམ་སྦེ་ཏེ་འབད་དགོ་པས་ཟེར་ང་བཅས་ར་ཏེ་ད་བཀའ་བསྡུ་བ་སྟོན་པ་བཅོམ་ལྡན་འདས་ཀྱི་བཀའ་ཟེར་མི་ངོ་མ་འདི་ག་འདི་ཨིན་ན། ཏེ་ད་དེ་མེན་པ་ཅིན་ང་བཅས་ར་ནཱ་ཏེ་མི་གཅིག་གིས་ཏེ་ཆུང་ཀུ་ཅིག་སླབ་པ་ཅིན་ཏེ་དེ་ལས་ཏེ་གཞན་གཅིག་གིས་དེ་གུ་ད་རུང་སྒྲོ་བཏགས་སོ་སོ་ཅིག་སླབ། ཏེ་ང་བཅས་ར་དཔེ་བཞག་པ་ཅིན་རི་བོང་གི་ཅལ་སྒྲ་ཟེར་མི་ཅིག་ཡོད་པ། ཨ་ནི་བཟུམ་སྦེ་འགྱོ་ནི་གི་ཉེན་ཁ་འདུག་པ་ཏེ། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་འོད་སྲུང་གིས་ཡ་ད་འབདན་ཏེ་བཀའ་འདི་ཨིན་ཅི་མིན་ཅི་བཀའ་བསྡུ་འདི་འབད་དགོ་པས་ཟེར། སངས་རྒྱས་ཀྱི་བསྟན་པ་དྲི་མ་མེད་པ་ཅིག་བཟོ་དགོ་པ་ཅིན་སྟོན་པ་ཁོ་རའི་གི་བཀའ་ཚད་མ་རྐྱངམ་ཅིག་ཏེ་ད་བླང་དོར་གྱི་གནས་ཏེ་ང་བཅས་ར་ལུང་སྡེ་སྣོད་གསུམ་འདི་ ཏེ་འདུལ་བ་ནང་ག་དེ་སྦེ་གསུངས་ཡི་ག། མདོ་སྡེ་ནང་འབད་བ་ཅིན་ག་དེ་སྦེ་གསུངས་ཡི་ག། མངོན་པ་ནང་འབད་བ་ཅིན་ག་དེ་སྦེ་གསུངས་ཡི་ག་ཟེར་མི་འདི་གཏན་ལ་ཕབ་དགོ་པའི་འདི་ཁག་ཆེ་བ་ཏེ། ད་ཨ་ནི་ལས་བརྟེན་ཏེ་གིས་སྦེ་དེ་ལས་ད་འོད་སྲུང་གིས་གང་པོ་ལུ་བཀའ་གནང་། ཏེ་གང་པོ་གིས་ཏེ་དགེ་འདུན་འདི་ཚུ་གཅིག་ཁར་ཚུར་བསྡུཝ་ད་ལུ་ད་ཨ་ནི་གི་སྐབས་ལུ་སྟོན་པའི་གི་རྗེས་འཇུག་དེ་ལས་ག་ཅི་ལོ་ཆ་མཉམ་ར་ཚུར་གཅིག་ཁར་གང་པོ་གིས་བསྡུཝ་ད་ལུ་ཏེ་ད་གང་པོ་དང་པ་ར་ཁོ་དགྲ་བཅོམ་མ་ཐོབ་འོང་ནི་མས་ལགས། ཏེ་དགྲ་བཅོམ་མ་ཐོབ། ཏེ་དེ་བསྡུ་བ་དང་བཅས་པ་ལུ་ཏེ་ད་དགྲ་བཅོམ་ཐོབ་དགོ་འདུག་འོང་ནི་མས། ཏེ་མངོན་ཤེས་ཀྱི་སྒོ་ནས་སྦེ་ཏེ་དེ་སྦེ་འབད་དགོ་ནི་འདི་གིས་དེ་ལས་ཏེ་དགྲ་བཅོམ་ཐོབ་ནི་གི་དོན་དག་ལུ་དང་པ་ར་ཏེ་ད་རབ་མཐའ་གི་བསམ་གཏན་ཟེར་བ་ཅིན་བསམ་གཏན་བཞི་པའི་གི་རབ་མཐའ་མར་ལས་ཡར་ཏེ་འཇིག་རྟེན་པའི་གི་བསམ་གཏན་དང་པོ་གཉིས་པ་གསུམ་པ་ལ་སོགས་པ་རིམ་པ་བཞིན་དུ་སྦེ་ཏེ་མར་ལས་ཡར་མཉམ་པར་བཞག་སྟེ་གི་རབ་མཐའ་གི་བསམ་གཏན་ལུ་ཏེ་ཞུགས། ད་ཨ་ནཱ་ལས་སྦེ་ཏེ་མངོན་ཤེས་ཀྱིས་ཏེ་ད་ལྟཝ་ད་ལུ་ཏེ་དགེ་འདུན་བསྡུཝ་ད་ལུ་བ་ལང་བདག་ཟེར་མི་ཅིག་སྟོན་པའི་གི་རྗེས་འཇུག་ཏེ་ད་ཧེ་མ་བ་ལང་སྐྱོང་སྟེ་སྡོད་མི་ཨིན་མས། ད་ཨ་ནི་བ་ལང་བདག་མ་གཏོགས་གཞན་ཆ་མཉམ་ར་ཏེ་བསྡུ་ད་ནུག་པ་གཅིག་ཁར། ད་ཨ་ནི་བསྡུཝ་ད་ལུ་ད་བ་ལང་བདག་འདི་ཏེ་འབོ་བར་བཏང་བཏངམ་ཨིན་མས། ད་ད་རེས་ང་བཅས་ནཱ་ག་ར་གཅིག་ཁར་ཚོགས་དོ། ཏེ་ད་སྟོན་པ་མྱ་ངན་ལས་འདས་ཚར་བའི་རྗེས་སུ་ལུ་ད་ག་ཅི་བཀའ་བསྡུ་འབད་དགོ་པས། ཏེ་གནས་བརྟན་ཆེན་པོ་འོད་སྲུང་གིས་ཨ་ནི་སྦེ་བཀའ་གནང་ཡི། ཏེ་ཨ་ནི་སྦེ་འོང་དགོ་ཟེར། ཏེ་བ་ལང་བདག་གིས་སྟོན་པ་མྱ་ངན་ལས་འདས་པའི་ཁོ་གིས་མ་གོ་འོང་ནི་མས། ཧེ་མ། ད་ཨ་ནི་ཏེ་ཁོ་འབོ་བར་བཏངམ་ད་ལུ་དེ་ལས་ཏེ་བ་ལང་བདག་ལུ་ཏེ་ད་ང་བཅས་ཆ་མཉམ་གཅིག་ཁར་འཛོམས་ནི་རོགས་ཆ་མཉམ་གཅིག་ཁར་ཚོགས་ད་ཡི། ད་ཁྱོད་རྐྱངམ་ཅིག་ར་ཨིན་པས། ད་སྟོན་པ་བཅོམ་ལྡན་འདས་འདི་མྱ་ངན་ལས་འདས་ཚར་ཡི། ད་ཨ་ནི་གི་རྗེས་སུ་ལུ་ད་ང་བཅས་བཀའ་བསྡུ་འབད་ནི་ཨིན་པས་ཟེརཝ་ད་ལུ་ཏེ་བ་ལང་བདག་ཡང་ཨ་ནི་ཏེ་སངས་རྒྱས་སྐུ་མྱ་ངན་ལས་འདས་ཅི་ཟེར་མི་གི་ལོ་རྒྱུས་འདི་ཏེ་ཁོ་གི་རྣ་བར་གོ་བ་ཅིན་ཏེ་ཁོ་གནམ་མེད་ས་མེད་ཀྱི་ཏེ་སེམས་ཐུགས་ངེས་པར་འབྱུང་སྟེ་གི་སྦེ་ཁོ་ཡང་ཏེ་མྱ་ངན་ལས་འདས་སོང་མི་ཨིན་ཟེར་མས་ལགས། ཏེ་ཁོ་ཡང་དགྲ་བཅོམ་པ་ཨིན་དོ་མས། ད་ཨ་ནི་སྦེ་དེ་ལས་ཏེ་འོད་སྲུང་ཆེན་པོ་གིས་ཏེ་དགེ་སློང་འདི་ཚུ་ལུ་ཏེ་བཀའ་སྩལ་མས། ད་ག་ར་དགྲ་བཅོམ་པ་འདི་ཚུ་དེ་སྦེ་ཏེ་མྱ་ངན་ལས་འདས་ཡར་འགྱོ་བ་ཅིན་བཀའ་བསྡུ་འབད་མི་ཚུགས་པས་ཏེ་ལགས། ཉེན་ཁ་ཡོད་པ་ད་ཨ་ནཱ་ལུ། ད་ཨ་ནི་སྦེ་ཏེ་འོད་སྲུང་གིས་ད་འབདན་ད་ཁྱེད་ཀྱིས་མྱ་ངན་ལས་འདའ་ཡི་ལོ་ཟེར་ཏེ་དེ་སྦེ་མ་འབད་ཟེར། ད་གནམ་མེད་ས་མེད་ཀྱི་དུས་ཚོད་ཁག་ཆེ་དྲགས་ཅིག་ནང་པ་ཏེ་སྟོན་པ་མྱ་ངན་ལས་འདས་སོང་ཅིག་ང་བཅས་ཆ་མཉམ་ར་ཏེ་མྱ་ངན་ལས་འདས་ཡར་འགྱོ་བ་ཅིན་དགྲ་བཅོམ་པ་འདི་ཚུ་ཏེ་ནཱ་ལུ་བསྟན་པ་ག་གིས་བདག་འཛིན་འབད་ནི་ཟེར། ནཱ་ལས་མར་བསྟན་པ་འཛིན་སྐྱོང་ག་གིས་འབད་ནི་སྨོ་ཟེར། སངས་རྒྱས་ཀྱི་བསྟན་པ་དྲི་མ་མེད་པ་འདི་འཇིག་རྟེན་གྱི་ཁམས་འདི་ནང་ལུ་ག་དེ་སྦེ་གནས་ནི་སྨོ་ཟེར། ཨ་ནི་སྦེ་འབདཝ་ད་ལུ་ཁྱེད་ཆ་ཁྱབ་ཀྱིས་ད་བ་ལང་བདག་བཟུམ་སྦེ་མ་འབད་སྨ་རེ་ཟེར། བ་ལང་བདག་འདི་ཁོ་ར་རྐྱངམ་གཅིག་གིས་མནོ་བསམ་བཏང་སྟེ་གི་སྦེ་ཨིན་པས་ཟེར། ད་ཨ་ཙི་ཙི་ཐུགས་མ་མཉེས་པའི་གི་ཚུལ་གྱིས་སྦེ་ཨིན་མས། ད་ཨ་ནི་འབདཝ་ད་ལུ་ཏེ་འོད་སྲུང་གིས་ག་དེ་སྦེ་གསུངས་ནུག་ཟེར་བ་ཅིན། དེ་ནས་འོད་སྲུང་ཆེན་པོས་དགེ་སློང་དག་ཉོན་ཅིག་ཟེར་གསུངས་ནུག་པ། ད་འབདན་ཁྱེད་དགེ་སློང་འདི་ཚུ་ཉོན་སྨ་རེ་ཟེར། ཇི་ལྟར་དེ་ནི་འཕགས་པའི་ཚུལ་གྱིས་འདས། གཞན་གྱིས་དེ་བཞིན་རབ་ཞིར་འགྲོ་མི་བྱ། དེས་ཇི་སྲིད་དགོས་པའི་དོན་བྱ་ཞིང་། དབང་ཆེན་ཚོགས་ནི་དེ་སྲིད་འགྲོ་བར་བྱ་ཟེར། ད་མྱ་ངན་ལས་འདས་ཚར་མི་འདི་ཚུ་ནི་ཅིག་ར་ཨིན་པས། ཨིན་མས། དགྲ་བཅོམ་པ་ཐོབ་སྟེ་གི་སྦེ་ད་མ་འདས་པར་ཡོད་མི་ད་ལྟོ་དགྲ་བཅོམ་པ་འདི་ཚུ་གིས་ཏེ་ད་དེ་སྦེ་མ་འབད་ཟེར། རང་རྐྱངམ་གཅིག་མནོ་བསམ་བཏང་སྟེ་ཡ་སྟོན་པ་མ་བཞུགས་པ་ཅིན་དེ་ལས་ང་ཡང་སྡོད་དེ་ཁུངས་མེད། ང་ཡང་མྱ་ངན་ལས་འདས་ནི་ཟེར་ཨ་ནི་བཟུམ་མནོ་བསམ་མ་བཏང་ཟེར། ད་ཁྱེད་ཀྱིས་ཨིན་མས། ཏེ་ད་དེས་ཇི་སྲིད་དགོས་པའི་དོན་བྱ་ཞིང་ཟེར། ནཱ་ལས་མར་ལཱ་ཁག་ཆེ་ཏོག་ཏོ། ད་སྟོན་པ་བཅོམ་ལྡན་འདས་ཀྱིས་ང་བཅས་གདུལ་བྱ་སེམས་ཅན་འདི་ཚུ་གི་ཆེད་དུ་གསུངས་བཞག་བཞག་པའི་གི་བཀའ་དྲི་མ་མེད་པ་འདི་ཚུ་ད་ལེགས་ཤོམ་སྦེ་ཏེ་ང་བཅས་ཀྱིས་བསྡུ་སྒྲུབ་འབད་དེ་གི་འབད་ནི་འདི་ཏེ་ང་བཅས་ཀྱི་ལས་འགན་ཨིན་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་དེས་ཇི་སྲིད་དགོས་པའི་དོན་བྱ་ཞིང་། དབང་ཆེན་ཚོགས་ནི་དེ་སྲིད་འགྲོ་བར་བྱ་ཟེར། ད་ང་བཅས་ག་ར་ཨ་ནི་དབང་ཡོད་པ་དགྲ་བཅོམ་པ་འདི་ཚུ། ད་ང་བཅས་ར་སོ་སོ་སྐྱེ་བོ་ཟེར་མི་འདི་མི་བརྗེད་པའི་གཟུངས་མ་ཐོབ། དེ་ལས་ཁ་ཙ་ལ་ལུ་སྦེ་བློ་ཡང་ད་རིས་ལེགས་ཤོམ་སྦེ་སྐྱོང་མ་ཚུགས་པར་སྟོན་པ་ཞལ་བཞུགས་པའི་གི་སྐབས་ལས་ཀྱི་ད་ང་བཅས་ར་ལོ་40་དེ་ཅིག་སངས་རྒྱས་ཀྱི་བསྟན་པ་སྐྱོངམ་ཨིན་པས། སྟོན་པ་གིས་སྨོ་ལགས། ད་ཨ་ནི་གི་ནང་ཁོངས་ནང་གི་ལོ་རྒྱུས་དེ་ག་དེ་ག་དེ་སྦེ་གསུངས་ཡི་ག། ཏེ་དེ་ཚུ་ག་གིས་བསྒྲག་མི་ཚུགས་པས། ཏེ་དགྲ་བཅོམ་པ་ཐོབ་པའི་སྒང་ལས་ཏེ་ང་བཅས་ར་མི་བརྗེད་པའི་གི་གཟུངས་ཐོབ་ཨིན་པས། ཏེ་མི་བརྗེད་པའི་གི་གཟུངས་ཐོབ་པའི་སྒང་ལས་ཏེ་ཨ་ནཱ་ལུ་ཨ་ནི་སྦེ་གསུངས་ཡི་ཟེར། ཏེ་ཁོ་ར་ཏེ་གསལ་ལེ་མེད་པར་ཨ་ནཱ་ལུ་ཨ་ནི་སྦེ་མཛད་ཅི་ཟེར་མི་འདི་ཏེ་ཧིང་སངས་ས་སྦེ་ཏེ་ད་མེ་ལོང་ནང་དུ་གཟུགས་བརྙན་ཤར་དོ་བཟུམ་སྦེ་འོང་མི་ཨིན་པས་པ། ད་ཨ་ནི་གི་དོན་དག་ལུ་དགྲ་བཅོམ་པ་འདི་ཁག་ཆེ་བས་ལགས། བཀའ་བསྡུ་འབདཝ་ད་ལུ། ཏེ་དེའི་སྐབས་ལུ་སངས་རྒྱས་ཞལ་བཞུགས་པའི་སྐབས་ལུ་ང་བཅས་ར་ད་རེས་ནངས་པ་བཟུམ་སྦེ་ཏེ་བཀའ་ཡི་གུ་ནང་ལུ་བཀོད་བཀོདཔ་མེན་ཟེར་མས་པ། སྟོན་པ་གིས་གསུངས། དགྲ་བཅོམ་པ་འདི་ཚུ་གིས་མི་བརྗེད་པའི་གཟུངས་ཀྱིས་བཟུང་། ཏེ་ཨ་ནི་སྦེ་ཏེ་ང་བཅས་ར་ཏེ་སྙན་བརྒྱུད་ཀྱི་གདམས་ངག་ཟེར་མི་འདི་ཨ་ནི་སྦེ་འབད་དེ་བ། ཞལ་ནས་སྙན་དུ་བརྒྱུད་དེ་གི་སྦེ་ཏེ་ཞལ་ཆབ་ཙམ་ཅིག་མ་གཏོགས་ཅིག་མར་ཤོག་གུ་ནང་ལུ་ཏེ་ཡི་གུ་སྦེ་བྲིས་བྲིསཝ་མེདཔ་མས། ཏེ་ཨ་ནི་ལས་བརྟེན་ཏེ་གི་སྦེ་ཏེ་དགྲ་བཅོམ་པ་དབང་ཡོད་པ་འདི་ཚུ་དགོ་མི་འདི་ཁག་ཆེ་མི་འདི་ཨ་ནི། ཏེ་ང་བཅས་ར་དཔེ་ཆ་གི་ཐོག་ཏུ་བྲིས་བཞག་བཞགཔ་ཡོད་པ་ཅིན་འདི་ཏེ་དེ་ནང་ལུ་ག་ཡང་ཡོད་ནི་འདི་གིས་ཏེ་ཨིན་ཅི་མིན་ཅི་དགྲ་བཅོམ་པ་དགོ་ཟེར་མིན་ནུག་པ་ཏེ། ད་ཨ་ནི་གི་སྐབས་ལུ་ཏེ་སངས་རྒྱས་ཀྱི་བཀའ་ལུང་སྡེ་སྣོད་གསུམ་འདི་ཡི་གུ་ནང་བྲིས་བྲིསཝ་མེད། ཆ་མཉམ་ར་དགྲ་བཅོམ་པ་འདི་ཚུ་གི་ཐུགས་ཀྱི་ལས་སྦེ་སྟོན་པ་གིས་ག་ཅི་གསུངས་ཡི་ག། ག་ཏེ་གསུངས་ཡི་ག། ག་ལུ་གསུངས་ཡི་ག། ད་ཨ་ནི་འདི་ཚུ་ཆ་མཉམ་ར་ཏེ་ང་བཅས་ར་མི་བརྗེད་པའི་གཟུངས་ཀྱིས་བཟུང་སྟེ་གི་སྦེ་ཏེ་འབད་དགོཔ་ལས་བརྟེན་ཏེ་གི་སྦེ་ད་ཨ་ནི་དགྲ་བཅོམ་པ་འདི་ཚུ་དགོ་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདི་ཨ་ནི་ཨིན་པས་ལགས། ཏེ་དེ་ལས་བརྟེན་ཏེ་གི་སྦེ་ང་བཅས་ར་དབང་ཆེན་ཚོགས་རྣམས་དེ་སྲིད་འགྲོ་བར་བྱ་ཟེར། ད་ང་བཅས་ར་དབང་ཡོད་པ་འདི་ཚུ་ཆ་མཉམ་གཅིག་ཁར་ཚོགས་ཞིན་ན་དགྲ་བཅོམ་པ་འདི་ཚུ་ཚོགས་ཞིན་ན་ཏེ་གནས་གཅིག་ནང་ལུ་སྡོད་དེ་གི་སྦེ་དེ་ལས་ཏེ་ཨ་ནི་བཀའ་བསྡུ་འབད་དགོཔ་འདི་ཁག་ཆེ་ཟེར། ཏེ་འོད་སྲུང་གིས་དེ་སྦེ་གསུངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཇི་ལྟར་བསོད་ནམས་ལས་ཀྱི་གཞིར་གྱུར་པ། ཤེས་བྱ་དཀའ་ཡི་སེམས་མཆོག་བ་ལང་བདག། དེ་ལྟར་ཁྱེད་ཀྱིས་དེ་བཞིན་མི་བསམ་སྟེ། འགྲོ་དོན་དགོངས་ཕྱིར་ཚོགས་ནི་བློ་གྲོས་བྱ་ཟེར། ད་བ་ལང་བདག་གིས་བཟུམ་སྦེ་ཁྱེད་ཀྱིས་མ་འབད་ཟེར་མས་སྨོ་ལགས། ཏེ་ག་དེ་སྨོ་ཟེར་བ་ཅིན་དེ་ལས་ཏེ་ཇི་ལྟར་བསོད་ནམས་ལས་ཀྱི་གཞིར་གྱུར་པ་ཟེར་མ་འོངས་པ་ནང་ལུ་ང་བཅས་ར་འགྲོ་བ་སེམས་ཅན་ཐམས་ཅད་ཀྱི་བསོད་ནམས་ཏེ་ད་འཇིག་རྟེན་ཚེ་འདི་དང་ཏེ་འཇིག་རྟེན་ལས་འདས་པའི་ཕྱི་མའི་གི་ལམ་སྒྲུབ་ནི་གི་གཞི་འདི་ཏེ་སངས་རྒྱས་ཀྱི་གསུང་ལུ་རག་ལས་པས། ད་ཨ་ནི་རག་ལསཔ་ད་ལུ་ཏེ་ད་དེ་ཚུ་ཁྱེད་དགྲ་བཅོམ་པ་འདི་ཚུ་གིས་འབད་དགོ་ཟེར་མས་པ། ཏེ་ནཱ་ལས་མར་ཤེས་བྱ་དཀའ་ཡི་སེམས་མཆོག་བ་ལང་བདག། དེ་ལྟར་ཁྱེད་ཀྱིས་དེ་བཞིན་མི་ལྟ་སྟེ་ཟེར། ད་ཤེས་བྱ་དཀའ་ཡི་སེམས་མཆོག་ཟེར་བ་ཅིན་དཔེ་ཅིག་སྦེ་གསུངས་གསུངསམ་འོང་ནི་མས། ད་ཨ་ནི་འབདཝ་ད་ལུ་ཏེ་བ་ལང་བདག་བཟུམ་སྦེ་ཏེ་རང་དོན་རྐྱངམ་ཅིག་མནོ་བསམ་བཏང་སྟེ་གི་སྦེ་ཨིན་མས། དེ་ལས་ཏེ་ཡ་ད་སྟོན་པ་མ་བྱོན་ཏེ་ང་ཡང་བྱོན་མི་ཟེར་གཞན་གྱི་མནོ་བསམ་ཟེར་མི་འདི་མ་པ་ལས་མེད་པར་དེ་སྦེ་མ་འབད་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་དེ་ལས་ཏེ་དེ་ལྟར་ཁྱེད་ཀྱིས་དེ་བཞིན་མི་བསམ་སྟེ་ཟེར། འགྲོ་དོན་དགོངས་ཕྱིར་ཚོགས་ནི་བློ་གྲོས་བྱ་ཟེར། ད་ནཱ་ལས་ཕར་སེམས་ཅན་གྱི་དོན་སེམས་ཅན་རྗེས་འཇུག་འདི་ཚུ་ཡང་ཏེ་ང་བཅས་ར་ཐར་པའི་གི་ལམ་ལུ་ཡང་ཏེ་བཀོད་ནི་གི་ཆེད་དུ་ལུ་ཏེ་སངས་རྒྱས་ཀྱི་གསུང་འདི་གནམ་མེད་ས་མེད་ཁག་ཆེ་དྲགས་ཨིན། ད་ཨ་ནི་བརྟན་ཏོག་ཏོ་བཟོ་ནི་འདི་ང་བཅས་ཀྱི་ལས་འགན་ཨིན་པས། ད་ཨ་ནི་ཏེ་ཁྱེད་ཀྱིས་ཏེ་བ་ལང་བདག་བཟུམ་སྦེ་མེན་པར་ཞིནམ་ད་སེམས་ཅན་གྱི་དོན་ལུ་མནོ་བསམ་བཏང་། བསྟན་པའི་གི་རྒྱུན་ལུ་ཐུགས་རྗེ་གནང་སྟེ་གི་སྦེ་དེ་ལས་ཏེ་ང་བཅས་གཅིག་ཁར་ཚོགས་ཏེ་གི་སྦེ་ད་ཨ་ནི་སྦེ་འབད་དགོ་སྨ་རེ་ཟེར་བཀའ་གནང་གནངམ་མས། ད་འོད་སྲུང་གིས་ཨིན་མས། འགྲོ་དོན་དགོངས་ཕྱིར་ཚོགས་ནི་བློ་གྲོས་བྱ་ཟེར། བློ་གྲོས་བྱ་ཟེར་བ་ཅིན་གཅིག་ཁར་ཚོགས་ཏེ་གི་སྦེ་ཏེ་ད་ང་བཅས་ར་བློ་དང་ལྡན་པ་གཉིས་གྲོས་ན། བློ་གྲོས་གཞན་ཞིག་སྐྱེ་བར་འགྱུར། དེ་ལས་ཡུང་བ་དག་ནི་ཚ་ལ་ལས། ཁ་དོག་གཞན་ཞིག་སྐྱེ་བ་སྲིད་ཟེར་ཏེ་ས་སྐྱ་པཎ་ཆེན་གྱིས་གསུངས་དོ་བཟུམ་སྦེ་ཨིན། ཏེ་དེ་ཚུ་ང་བཅས་ར་ཏེ་དགྲ་བཅོམ་པ་འདི་ཚུ་གཅིག་ཁར་ཚོགས་ཞིནམ་ལས་ཏེ་གཅིག་གིས་ཏེ་མ་དྲན་མི་ད་རུང་གཅིག་གིས་དྲན་ཚུགས་པ་ཏེ་སྨོ། དེའི་སྐབས་ལུ་ཨ་ནེམ་ཅིག་གསུངས་ཡི་སྨ་རེ་ཟེར། ད་ཨ་ནི་བཟུམ་སྦེ་ཏེ་འབད་དགོ་ཟེར། ད་ཨ་ནི་འབད་ཞིནམ་ལས་དེ་ལས་ད་ཨ་ནི་ཏེ་གནས་བརྟན་འོད་སྲུང་གིས་ཏེ་དེ་ནང་ལུ་ཚོགས་མི་དགེ་འདུན་པ་དགྲ་བཅོམ་ད་ང་བཅས་ར་དགྲ་བཅོམ་ཡང་འོང་། སོ་སོ་སྐྱེ་བོའི་གི་དགེ་འདུན་པ་ཡང་འོང་། ཏེ་གཙོ་བོ་འདི་དགྲ་བཅོམ་པ་འདི་ཚུ་དགོ་པས་པ། ཏེ་དཀའ་ཐུབ་འབད་བའི་སྐབས་ལུ་ད་ཨ་ནི་ལུ་ཏེ་ཁྲིམས་བཅད་དེ་གི་སྦེ་ཏེ་གསུངས་གསུངསམ་ཨིན་པས། ཞེས་ཁྲིམས་སུ་བཅས་ནས་སྨྲས་པ་ཟེར། ད་འདིར་ཆོས་ཀྱི་ཚུལ་བཤད་ན། དགེ་སློང་མང་པོ་འོངས་ན་གཡེང་བ་བྱེད་པས། མ་ག་དྷར་འགྲོ་ཟེར་ནས། སློབ་པའི་དགེ་སློང་གཞན་བཟློག་ཅིང་། ཀུན་དགའ་བོ་ཆུ་ཡི་ཞལ་ལྟ་བར་བསྐོས་ཟེར། ད་ཨ་ནཱ་ལུ་ཏེ་ང་བཅས་ར་ད་རུང་དགེ་འདུན་ཆ་མཉམ་གཅིག་ཁར་ཚོགས་ཨ་རུ་འུ་རུ་སྦེ་ཏེ་དཀའ་ཐུབ་འབད་ནི་ཟེར་བ་ཅིན་ཏེ་ད་དཀའ་ཐུབ་འདི་ལེགས་ཤོམ་སྦེ་འབད་མ་ཚུགས་པར་འུ་ཐབ་ད་ཨ་ནི་སྦེ་འབད་འོང་ཟེར། དེ་ནང་དེ་ཉིད་ལས་ཏེ་ང་བཅས་ར་དེ་ནང་ལུ་དཀའ་ཐུབ་འབད་ས་ལུ་དགོ་མི་འདི་དགྲ་བཅོམ་པ་འདི་ཚུ་མས་པ། ཏེ་ང་བཅས་ར་སོ་སོ་སྐྱེ་བོ་གི་དགེ་སློང་གིས་ཏེ་དཀའ་ཐུབ་འབད་མི་ཚུགས་ཟེར་མས་པ། ཏེ་ད་ཨ་ནི་འབདཝ་ད་ལུ་ད་གནས་གཞི་རྩ་ཏོག་ཏོ་ཅིག་ནང་འགྱོ་དགོ་པས་ཟེར། དགྲ་བཅོམ་པ་ཙང་ཙ་སྦེ་གཅིག་ཁར་ཚོགས་ཞིནམ་ལས་ད་ཨ་ནི་འབད་ནི་གི་དོན་དག་ལུ་ཏེ་ད་ཕར་ང་བཅས་ར་ག་ཅི་ལོ་མ་ག་དྷ་ལུ་འགྱོ་གེ་ཟེར། ཏེ་ད་གནས་བརྟན་འོད་སྲུང་གིས་དེ་སྦེ་བཀའ་གནང་སྦེ་སྦེ་ཏེ་དགེ་སློང་གཞན་དབང་མ་ཐོབ་པར་དགྲ་བཅོམ་པ་མ་ཡིན་པ་འདི་ཚུ་འོང་མི་དགོ་ཟེར། ད་དགྲ་བཅོམ་པ་ཙང་ཙ་དབང་ཡོད་པ་མི་བརྗེད་པའི་གཟུངས་ཐོབ་མི་འདི་ཚུ་ཏེ་དཀའ་ཐུབ་འབད་བར་ཏེ་མ་ག་དྷ་ལུ་འགྱོ་དགོ་ཟེར་བཀའ་གནང་སྦེ་སྦེ་ཏེ་ད་ཀུན་དགའ་བོ་འདི་ད་ཨ་ནི་འགོ་འདྲེན་འཐབ་མི་མས་ལགས། ཏེ་ཀུན་དགའ་བོ་འདི་འགོ་འདྲེན་འཐབ་མི་སྦེ་བསྐོས་སྦེ་སྦེ་དེ་ལས་ཏེ་ཀུན་དགའ་བོ་དགེ་འདུན་དང་བཅས་པ་ལྗོངས་རྒྱུ་ཞིང་ཟེར། ད་ཀུན་དགའ་བོ་འདི་དེ་ཁར་དགྲ་བཅོམ་པ་མ་ཐོབ་པ་པ་ཏེ། ཏེ་ཀུན་དགའ་བོ་འདི་མེན། དེ་ནང་གི་འགོ་འདྲེན་འཐབ་མི་འདི་ཀུན་དགའ་བོ་མེན་མས་སྨ་རེ། ད་རུང་ང་གིས་སླ་བསྲེ་དོ། ཀུན་དགའ་བོ་འདི་ད་ཕར་ཚོགས་པ་འགྱོ་བའི་སྐབས་ལུ་ཏེ་གནས་བརྟན་འོད་སྲུང་ཁོ་ར་གིས་འགོ་འདྲེན་འཐབ་ནི་མས་དགྲ་བཅོམ་པ་འདི་ཚུ། ཏེ་ཀུན་དགའ་བོ་ཨ་ནི་གི་སྐབས་ལུ་དགྲ་བཅོམ་པ་མ་ཐོབ་པ་པ། དགྲ་བཅོམ་པ་མ་ཐོབ་ལུ་བརྟེན་ཏེ་ཀུན་དགའ་བོ་འདི་ཏེ་དགེ་སློང་གཞན་འདི་ཚུ་ཆོས་ཀྱི་བདག་འཛིན་འབད་ཟེར། ང་བཅས་ར་བསོད་སྙོམས་འདི་ཚུ་བྱོན། ད་ཨ་ནི་སྦེ་འབད་མི་གི་འགོ་བདག་སྦེ་ཏེ་ཀུན་དགའ་བོ་བསྐོས་བཞག་སྦེ་ཏེ་ཀུན་དགའ་བོ་གིས་ཏེ་འགོ་ཁྲིད་འབད་དེ་གི་སྦེ་ཏེ་དགེ་འདུན་གཞན་ཏེ་ང་བཅས་ར་སོ་སོ་སྐྱེ་བོའི་གི་དགེ་འདུན་འདི་ཚུ་འོང་ནི་མས། ད་ཨ་ནི་འདི་ཚུ་ཏེ་འཁྱིད་སྦེ་སྦེ་ཏེ་ལྗོངས་རྒྱུ་འགྱོ་འགྱོཝ་མས། ལྗོངས་རྒྱུ་ཟེར་བ་ཅིན་བསོད་ནམས་བསོད་སྙོམས་ལུ་བྱོན་ནི་འདི་སླབ་པས། ཏེ་གྲོང་ཁྱེར་ལས་གྲོང་ཁྱེར་ཨ་ནི་སྦེ་ཏེ་བསྐོར་ཏེ་གི་སྦེ་བྱོནམ་ད་ལུ་ལྗོངས་རྒྱུ་ཟེར་སླབ་མས། ལྗོངས་ཟེར་མི་འདི་ཡུལ་གྲོང་ཁྱེར་ཨ་ནི་འདི་ཚུ་ཨིན། ད་འོད་སྲུང་ཆེན་པོ་དྲང་པོ་ནས་སོང་སྟེ་རྒྱལ་པོའི་ཁབ་ཏུ་སོང་བ་དང་། ད་ཨ་ནི་འོད་སྲུང་ཆེན་པོ་ཏེ་ནཱ་ལས་ཕར་སྦེ་ཏེ་རིམ་པ་བཞིན་དུ་ཕར་རྒྱལ་པོའི་གི་ཁབ་ལུ་ཏེ་བྱོན། ཏེ་རྒྱལ་པོའི་གི་ཁབ་ལུ་ལྷོདཔ་ཅིག་ཏེ་རྒྱལ་པོའི་ཁབ་འདི་ཏེ་ད་ལྟོ་མར་ང་བཅས་ར་བྱ་རྒོད་ཕུང་པོའི་རིའི་རྩ་བ་སྨོ། རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཟེར། ཏེ་ད་ལྟོ་རྒྱལ་པོ་གཟུགས་ཅན་སྙིང་པོ་དང་མ་སྐྱེས་དགྲ་ཡི་གི་རྒྱལ་ཁབ་ད་རེས་ནངས་པ་རཱཇ་གིར་ཟེར་བའི་ནང་སྨོ། ད་ཨ་ནཱ་ལུ་ང་བཅས་ཀྱི་འབྲུག་པའི་གི་ལྷ་ཁང་ཅིག་ཏེ་ད་ནཱ་ཡང་བཞུགས་ཡི་སྐྱབས་རྗེ་རིན་པོ་ཆེ་གིས་ཏེ་དབུ་བཞུགས་ཀྱི་ཐོག་ལུ་ཏེ་སྨོན་ལམ་ཚོགས་ཆེན་བཙུགས་ཚར་ཞིནམ་ལས་འགོ་བཙུགས། ཏེ་རུང་རྒྱ་གར་གཞུང་གིས་ས་ཏེ་བྱིན་ཏེ་གི་སྦེ་ཏེ་ད་མར་ད་ལྟོ་ལྷ་ཁང་རྐྱབ་དོ་བ་ད་སྨོ་ཤིག། ད་གྲུབ་ཅི་ག་མ་གྲུབ་ག་མ་ཤེས། ད་ཨ་ནི་སྦེ་འབད་འབད་འབད་ད་ཨ་ནི་ལས་སྦེ་དེ་ལས་ཏེ་འོད་སྲུང་ཕར་ཨ་ནི་མ་ག་དྷ་ལུ་ཏེ་རྒྱལ་པོའི་ཁབ་ལུ་ཏེ་འགྱོཝ་ད་ལུ་དེ་ལས་ཏེ་ག་ཅི་ལོ་རྒྱལ་པོ་མ་སྐྱེས་དགྲ་གིས་ཏེ་འོད་སྲུང་མཐོངམ་ཅིག་ཏེ་ད་སྟོན་པ་དྲན་ཏེ་གི་སྦེ་ཚར་ཅིག་དྲན་མེད་བརྒྱལ་སོང་མི་ཟེར་མས་པ། རྒྱལ་པོ་མ་སྐྱེས་དགྲ་རྒྱལ་པོའི་ཁབ་ཀྱི་རྒྱལཔོ། དེ་ལས་གླང་པོ་ཆེ་ལས་ལྷུང་བ་ཟེར་ཏེ་གླང་པོ་ཆེ་གུ་ཞོན་ཕར་ལས་ཚུར་བྱོནམ་ད་ཏེ་འོད་སྲུང་མཇལཝ་ཅིག་དེ་ལས་ཏེ་ཧེ་མ་སྟོན་པ་དྲན་ཏེ་གི་སྦེ་ཏེ་ཁོ་ ཏེ་དེ་ལས་དྲན་མེད་ཀྱི་གླང་ཆུ་གུ་ལུ་མར་འབོ་སྟེ་རུང་ད་ཕྲང་ཕྲང་ཏེ་གནད་དོན་ཡོད་ས་གི་བཟུང་ད་ནཱ་ལས་ཕར་དེ་སྦེ་འབད་ནི་མི་འོང་ཟེར། ཁྱོད་ར་གི་སྐུ་གཟུགས་ལུ་ཏེ་བར་ཆད་ཡོད་ཟེར། ད་ཨ་ནི་སྦེ་ཏེ་ད་བསླབ་བྱ་འདི་ཚུ་གནང་སྦེ་སྦེ་ཏེ་ད་དེ་སྦེ་འབད་བའི་ལོ་རྒྱུས་མས་ལགས། ད་ཨ་ནི་སྦེ་ཏེ་ང་བཅས་ར་གླང་པོ་ཆེ་ལས་ལྷུང་བ། འོད་སྲུང་གིས་བཟུང་ནས་ཕྱིས་དེ་ལྟར་མི་བྱེད་པ་གཅེས་ཟེར། ད་ལྷ་ཡི་གནས་འདིར་ཆོས་ཀྱི་ཚུལ་འགྲོ་བར་འཚལ་ལོ་ཞེས་སྨྲས་པའི་ལས་ཀྱིས་བདག་གི་ཡོ་བྱད་ཐམས་ཅད་སྦྱར་རོ་ཟེར། ད་ནཱ་ལུ་གནས་བརྟན་འོད་སྲུང་གིས་ཡ་ད་ང་བཅས་ད་རེས་ནཱ་འོང་དགོ་མི་འདི་ཏེ་ད་ཁྱོད་ཀྱི་རྒྱལ་ས་ལུ་རྒྱལ་ཁབ་འདི་ནང་ལུ་ཏེ་ང་བཅས་ཀྱི་སྟོན་པ་བཅོམ་ལྡན་འདས་ཀྱི་བཀའ་བསྡུ་ཏེ་བགྲོ་གླེང་འབད་ནི་སྦེ་ཨིན་ཟེར། ཏེ་ད་ཨ་ནཱ་འབད་ནི་ཡོདཔ་ཅིག་སྦེ་ཏེ་རྒྱལཔོ་ལས་གནང་བ་ཞུ་དགོ་པ་ཏེ། ད་ཨ་ནི་སྦེ་གནས་བརྟན་འོད་སྲུང་གིས་རྒྱལ་པོ་མ་སྐྱེས་དགྲ་ལུ་ད་ཨ་ནི་སྦེ་གསུངམ་ད་ལུ་ཏེ་རྒྱལ་པོ་མ་སྐྱེས་དགྲ་གིས་ཨའོ་ད་དེ་སྦེ་འབད་བ་ཅིན་གནམ་མེད་ས་མེད་ལེགས་ཤོམ་མས་ལགས་ཟེར། ད་སྦྱིན་བདག་ང་ར་གིས་འབད་འོང་ཟེར་ཨིན་མས། ཏེ་བཀའ་བསྡུ་འབད་སྡོད་པའི་སྒང་ལས་ཏེ་ཕྱི་ཁ་ལས་ཕར་བསོད་སྙོམས་བྱོན་ནི་འབད་ནི་གི་དུས་ཚོད་མིན་འདུག་པ། ཏེ་ཡར་ལུ་ཏེ་ད་ཉི་མ་གུང་ཚིགས་ཅིག་བསྐྱལ་ཏེ་དྲང་མོ་གོ། ད་ཨ་ནི་འདི་ཚུ་དུས་ཚོད་ནང་ཀྲིག་ཀྲི་ཀྲིག་ཀྲི་སྦེ་བཏང་དགོ་པ་ཏེ། ད་ཨ་ནི་ཏེ་རྒྱལ་པོ་མ་སྐྱེས་དགྲ་གིས་ཏེ་སྦྱིན་བདག་སྦེ་ཁས་བླངས་སྦེ་སྦེ་ཏེ་བཀའ་བསྡུ་དང་པོ་འདི་ཨ་ནི་སྦེ་འབདཝ་མས་ལགས། དེ་ནས་བདུད་དེ་ནི་ཀྲོ་དྷ་ཡི་ཕུག་ཏུ་རྒྱལ་པོའི་ཡོ་བྱད་ཐམས་ཅད་སྦྱར་ནས་དབྱར་གནས་པ་ཁས་བླངས། ཏེ་ཡར་ནི་ཀྲོ་དྷ་ཡི་ཕུག་ཟེར་ད་ལྟོ་ཡོདཔ་ལགས། ཧེ་མ་བཀའ་བསྡུ་དང་པོ་མཛད་ས་འདི་རཱཇ་གིར་གྱི་ཡར་ལུ་འགྱོཝ་ད་ལུ་ཨ་ནི་བྱག་ཕུག་ནང་ལུ་ཏེ་ཕྱི་ལས་བལྟ་བ་ཅིན་རི་སྦེ་མས་པ། ནང་ཁོག་ནང་བྱག་ཕུག། ཏེ་འོད་སྲུང་གི་བྲག་ཕུག་ཟེར་སླབ་མས་མི་གིས། ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནཱ་ལུ་ཏེ་ང་བཅས་ར་དབྱར་གནས་ཏེ་ད་ཟླཝ་ཕྱེད་དང་གཉིས་ཀྱི་རིང་ལུ་ཏེ་དབྱར་ཟླ་བ་གསུམ་ཟེར་བ་ཅིན་ཏེ་ང་བཅས་ཀྱི་འདུལ་བ་ནང་ལུ་འབད་བ་ཅིན་ཏེ་ཟླཝ་དཀར་ཕྱོགས་ལུ་ཟླཝ་གཅིག་དམར་ཕྱོགས་ལུ་ཟླཝ་གཅིག་སྦེ་བརྩིཝ་ད་ལུ་དབྱར་ཟླ་བ་གསུམ། ཏེ་ང་བཅས་ར་ད་རེས་ནངས་པ་ནཱ་ཏེ་འབྱུང་རྩིས་པའི་གི་ལུགས་ལས་བརྩི་བ་ཅིན་ཟླཝ་གཅིག་ནང་ལུ་ཡར་ངོ་མར་ངོ་གཉིས་ཐོན་འོང་མས་ཏེ་སྨོ། མར་ལས་ཡར་ཚེས་ཚེས་15ཚུན་ཚོད། 16ལས་མར་གནམ་གང་ཚུན་ཚོད་ཏེ་མར་ཚེས་སྦེ་ཡར་ངོ་དང་མར་ངོ་ཟེར་སླབ་འོང་མས། ད་ཨ་ནི་ལུ་འབྱུང་རྩིས་པའི་ལུགས་ལས་ཟླཝ་གཅིག་འདི་འདུལ་བ་ནང་ལས་འབད་བ་ཅིན་ཟླཝ་གཉིས་འགྱོ་ཡི། ཨིན་མས། ཟླཝ་གཉིས། ཡར་ཕྱོགས་དཀར་ཕྱོགས་ལུ་གཅིག་དམར་ཕྱོགས་ལུ་གཅིག་འབདཝ་ད་ལུ་འདུལ་བ་ནང་ལུ་ཏེ་ང་བཅས་ར་ཟླཝ་རེ་རེ་ནང་ལུ་གསོ་སྦྱོང་རེ་རེ་ཚོགས་དགོ་ཟེར་བའི་སྐབས་སུ་ལུ་ཨ་ནི་ཞག་15རེ་རེ་གི་མཚམས་ལུ་ཏེ་གསོ་སྦྱོང་འདི་ཏེ་ང་བཅས་ར་བཞག་མི་བཏུབ་ཟེར་རུང་ཨ་ནི་འདུལ་བ་ནང་ལས་བརྩི་ནི་ཡོད་ལགས། ད་རེས་ནངས་པ་ང་བཅས་ར་ནཱ་རྩིས་ནང་ལས་ལྷག་ཆད་ཐོན་དོ་བཟུམ་སྦེ་ཨ་ནི་བཞག་མི་བཏུབ་དང་འཁྲིལ་ཏེ་ལ་ལུ་ཅིག་གསོ་སྦྱོང་14པ་ལ་ལུ་ཅིག་15པ་ཨ་ནི་སྦེ་ཕོག་སྟེ་སྡོདཔ་མས། ད་ཨ་ནི་རེ་རེ་གི་ཟླཝ་རེ་རེ་གི་མཚམས་ཨིན། ད་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་རྒྱ་གར་ནང་ལུ་ཏེ་ཨ་ནི་རྩི་ཐངས་ལེ་ཤ་ཐོན་ནུག་པ་ལགས། ཏེ་སྐར་རྩིས་པའི་ལུགས་ཀྱི་རྩི་ཐངས། འབྱུང་རྩིས་པའི་ལུགས་ཀྱི་རྩི་ཐངས། འདུལ་བ་གི་ལུགས་ལས་རྩི་ཐངས། མུ་སྟེགས་པའི་གི་ལུགས་ལས་རྩི་ཐངས། སྨན་པ་གི་ལུགས་ལས་རྩི་ཐངས་ཀྱི་ཟླཝ་རྩི་ཐངས་ལེ་ཤ་ཡོདཔ་ད་ལུ་ཨ་ནི་དུས་ཚོད་འདི་ཚུ་ཡར་དང་མར་གནམ་མེད་ས་མེད་འགྱོ་སྟེ་གིས་སྦེ་ཏེ་འབད་མི་འདི་ཅིག་ཏེ་ད་ཨ་ནི་ལས་ཐོན་ཐོནམ་ཨིན་མས་པ། ཏེ་ང་བཅས་ར་ལ་ལུ་ཅིག་ཏེ་ལོ་100བཞུགས་པའི་ཟེར་མི་འདི་ཚུ་ཧ་ལམ་ལོ་50དེ་ཅིག་བཞུགས་མི་འདི་ཚུ་ཏེ་ཨ་ནི་འདུལ་བ་གི་ལུགས་ལྟར་དུ་སྦེ་རྩིས་འགྱོཝ་ད་ལུ་ཏེ་ང་བཅས་ར་ལོ་འདུལ་བ་གི་ལུགས་ལས་ལོ་ཆེན་ལོ་ཆུང་ཟེར། ཏེ་ད་ང་བཅས་ར་ལ་ལུ་ཅིག་ནང་ལུ་ང་བཅས་ཀྱི་དུས་གསུམ་སྦེ་རྩི་ནི་ཅིག་ཡོདཔ་ད་ལགས། ཟླཝ་བཞི་བཞི་ནང་ལུ་ལོ་རེ་སྦེ་རྩི་མི་ཅིག་དེ་ར་འདུག། ཟླཝ་དྲུག་དྲུག་ནང་ལུ་ལོ་རེ་སྦེ་རྩི་མི་ཅིག་དེ་ར་འདུག། ཟླཝ་12ནང་ལུ་ལོ་རེ་སྦེ་རྩི་མི་འདུག་པ། ད་ཨ་ནི་གི་ཁྱད་པར་ལས་བརྟེན་ཏེ་ད་རེས་ནངས་པ་ཏེ་ད་གྲུབ་ཐོབ་པའི་གི་རྣམ་ཐར་ཨིན་རུང་འདྲ། པཎྜི་ཏ་ཡི་རྣམ་ཐར་ཨིན་རུང་འདྲ། ད་ཨ་ནི་རྣམ་ཐར་འདི་ཚུ་གི་དུས་ཚོད་འདི་ཅིག་མ་འགྲིག་མི་འདི་ཨ་ནི་རྩི་ཐངས་ཀྱི་དུས་ཚོད་ཀྱི་རྩི་ཐངས་ཀྱི་ཁྱད་པར་ལས་བརྟེན་ཏེ་གིས་འགྱོཝ་མས་པ། ཏེ་ད་ང་བཅས་ར་རྩིས་ནང་འབད་ས་ཅིག་རུང་སྐར་རྩིས་ཀྱི་རྩི་ཐངས་འབྱུང་རྩིས་པའི་གི་རྩི་ཐངས་དེ་ར་འདུག་སྨོ། དེ་བཟུམ་སྦེ་ཏེ་ང་བཅས་ར་འདུལ་བ་ནང་ལུ་འདུལ་བའི་གི་རྩི་ཐངས། དེ་བཟུམ་སྦེ་ང་བཅས་ར་མདོ་སྡེ་འདི་ཚུ་ནང་ལུ་རང་རང་སོ་སོ་གི་ཐུན་མོང་མ་ཡིན་པའི་རྩི་ཐངས། དུས་འཁོར་ནང་ལུ་འབད་བ་ཅིན་དུས་འཁོར་གྱི་རྩི་ཐངས། ད་ཨ་ནི་གི་རྩི་ཐངས་ལས་བརྟེན་ཏེ་གིས་ཉ་སྟོང་ལོ་དུས་དྲུག་ལོ་ཟེར་ལེ་ཤ་རྩི། ད་ཨ་ནི་གི་དུས་ཚོད་ལས་བརྟེན་ཏེ་ང་བཅས་དུས་ཚོད་འདི་འཁྲུགས་ཏེ་འགྱོ་མི་འདི་ཨ་ནི་མས་པ། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་རུང་དུས་ཚོད་རྩི་ཐངས་འདི་ད་རེས་ནངས་པ་གི་འདི་དྲག་པས་པ། ཏེ་ཧེ་མ་རྒྱལ་ཁབ་འདི་ང་བཅས་ར་ད་རེས་ནངས་པ་བཟུམ་སྦེ་ཏེ་ཡོངས་འབྲེལ་ལོ་ཟེར་ག་ནི་མེད། ཕར་དང་ཚུར་གྱི་གཅིག་གཅིག་ལུ་འབྲེལ་བ་མེད། ཏེ་སྐད་འབད་ས་ཅིག་རུང་ཏེ་མ་པ་ལས་ར་སོ་སོ། དེ་བཟུམ་སྦེ་ང་བཅས་ར་གི་ལམ་ལུགས་སྲོལ་འབད་ས་ཅིག་རུང་རྩ་བ་ཉིད་ལས་སོ་སོ་འབད་མི་འདི་དང་ཕུ་ད་རེས་ནངས་པ་བཟུམ་སྦེ་གཅིག་སྒྲིལ་ག་ནི་མིན་འདུག་པ་ཏེ་ལགས། ཨ་ནི་མེདཔ་ལས་བརྟེན་ཏེ་གིས་སྦེ་ཏེ་དང་ཕུ་འབད་བ་ཅིན་ཏེ་འཕྲུལ་རིག་གི་དཀའ་ངལ་འདུག། ད་རེས་ནངས་པ་བཟུམ་སྦེ་གློག་རིག་མིན་འདུག། འཕྲུལ་རིག་མིན་འདུག། ཏེ་ད་རེས་ནངས་པ་ང་བཅས་ར་གློག་རིག་ལོ་འཕྲུལ་རིག་ལོ་ཟེར་མི་འདི་བརྟེན་མི་ག་ལས་འཛམ་བུ་གླིང་འདི་ཆ་མཉམ་གོང་བུ་གཅིག་གྱུར་སྦེ་ཏེ་འགྱོ་ཚུགས་མི་འདི་ཏེ་ད་རེས་ནངས་པ་འཕྲུལ་རིག་གི་ཏེ་རུང་བཀའ་དྲིན་ཨིན་པས། ཏེ་དང་ཕུ་ཨ་ནི་བཟུམ་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ལ་རེ་རྒྱབ་ན་མི་མཐུན་ཆོས་ལུགས་རེ། དེའི་རྒྱབ་སྐྱོར་རྡོ་རྗེའི་བཀའ་ལུང་རེ་ཟེར་བྱུང་དགོ་མི་འདི་ཏེ་ཨ་ནི་ཨིན་མས་ཨིན་མས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་དང་ཕུ་གི་དུས་ཚོད་འདི་ཏེ་ད་རེས་ནངས་པ་གཏན་ལ་ཕབ་སྟེ་གིས་འོངམ་ད་ལུ་ཏེ་དུས་ཚོད་འགྲིག་མ་འགྲིག་གནམ་མེད་ས་མེད་ལེ་ཤ་ཐོན་མི་འདི་ཏེ་ཨ་ནི་ཨིན་མས་ཟེར་མནོཝ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་བཀའ་བསྡུ་དང་པོ་འདི་ཏེ་ཨ་ནི་སྦེ་མཛད་ནི་གི་ཏེ་ནྱ་གྲོ་དྷ་ལུ་ཏེ་ད་མཛད་ནི་གི་འགོ་བཙུགས་ནུག་ཟེར་ཏེ་ཨ་ནི་སྦེ་ཞུ་ནི་སྦེ་ཨིན་ལགས། ད་རེས་ཨ་ནེམ་ཅིག་སྦེ་བཞག་དགོ་པས། ད་དུས་ཚོད་མིན་འདུག།